ད་རིས་ང་གིས་ནཱ་བུ་ལུ་སྲུང་ཐུང་ཀུ་ཅིག་བཏང་ནི་ཨིན། སྲུང་གི་དོན་ཚན་ཤ་བ་ཕོ་མོ། དང་ཕུ་ནགས་ཚལ་ཅིག་ནང་ཤ་བའི་རྒྱལཔོ་ཅིག་དང་བཙུནམོ་ཤ་བ་ཡུ་མོ་ཅིག་ཡོདཔ་ཨིན་མས། ཤ་བའི་རྒྱལཔོ་འདི་རིག་པ་ཅན་ཅིག་དང་བྱམས་སེམས་ཡོད་མི་ཅིག་ཨིན་དོ་ཡོདཔ་མས། ཨིན་རུང་ནམ་ཅིག་འབདཝ་ད་ཤ་བའི་རྒྱལཔོ་འདི་ཤ་རོགསཔ་གི་ཧིང་ནང་ཚུད་སོ་ནུག། ཁོ་གིས་ཁེ་ཀོ་བཏོན་ཏེ་ག་དེམ་ཅིག་སྤར་རུང་མ་ཐརཝ་མ་ཚད་ཧིང་གི་ཐགཔ་འདི་གིས་ཤ་ཚུ་བཅད་དེ་རུ་ཏོག་ཁར་ལྷོད་ནུག། ཤི་ནི་ལུ་འདྲོག་པའི་ཤུགས་ཀྱིས་འཇིགས་སྐད་ཤོརཝ་ད་ཤཝ་གཞན་ཚུ་བྱོག་ཡར་སོ་ནུག། ཤཝ་ཡུ་མོ་འདི་ཡང་ཤཝ་གཞན་དང་གཅིག་ཁར་བྱོག་འགྱོ་བའི་བར་ན་མོ་རའི་རྨགཔ་སེམས་ཁར་དྲན་ལམ་བར་ན་སྐོར་ལས་ལོག་སྟེ་འོང་བལྟཝ་ད་མོ་གི་རྨགཔ་ཧིང་ནང་ལས་ཐར་བའི་རེ་བ་མེདཔ་མཐོང་ནུག། ཡུ་མོ་གིས་ཧིང་ནང་ལས་བཏོན་ཐབས་ག་དེམ་ཅིག་འབད་རུང་མ་ཚུགས་པར་ཤ་བའི་རྒྱལཔོ་འདི་གིས་ཁྱོད་ར་བྱོག་ཡར་སོང་། ང་འདི་ཁར་ར་ཤི་བཅུག་ཁྱད་མེད་ཟེར་སླབ་ནུག། དེ་ཅིག་གི་བར་ན་ཤ་རོགསཔ་འདི་དཔའ་རྟགས་ཚ་ཁི་ཁི་ཅིག་འབག་སྟེ་ཤཝ་གསད་པར་ཐོན་འོང་ནུག། ཤ་བ་ཡུ་མོ་འདི་གིས་དེ་འཕྲོ་ལས་ཤ་རོགསཔ་འབད་སར་རྒྱུག་སོང་སྟེ་པུས་མོ་ས་ཁར་བཙུགས་ཏེ་མནོ་ཅན་མགུ་ནག་མི་ལུས་ལྡན་པ་ཁྱོད་ངེའི་བརྩེ་ལྡན་ཤ་ཡི་རྒྱལ་པོ་འདི་ཧིང་འདི་གིས་རྒྱལ་པོའི་སྲོག་བཅད་ན་ང་འདི་ནང་སྡོད་རུང་དོན་མེད་འགྱོ་ཟེར་ངེའི་རྨགཔ་ཤ་ཡི་རྒྱལཔོ་འདི་བཏང་སྟེ་ང་བསད་ན་ཁོའི་ཤ་ལས་ངེའི་ཤ་འདི་ལེ་ཤ་གིས་ཞིམ་ཟེར་མིག་ལས་མིག་ཆུ་ཆད་ནི་མེདཔ་སྦེ་ཐོན་ཏེ་གསོལཝ་བཏབ་ནུག། ཤ་རོགསཔ་འདི་གིས་ཚར་གཅིག་ཞེ་སྡང་འབར་ཏེ་གི་སྦེ་དོན་ཧིང་བཏོན་ནི་གི་རྩིས་རྐྱབ་པའི་བར་ན་ར་མནོ་བསམ་དེ་སྦེ་བཏང་ནུག། ཝའི་ང་བཅས་མི་མནོ་ཤེས་ཅན་ཅིག་ཨིན་རུང་གཞན་ག་དེ་ཅིག་འདུག་རུང་རང་ལུ་བདེ་བ་ཅིག་ཡོད་ན་འདི་གིས་བཏུབ་སྦེ་སྡོད་མི་ཙང་ཙང་ཨིན། ཤཝ་འདི་མནོ་མེད་སེམས་ཅན་སྦེ་བརྩིཝ་ཨིན་རུང་མོ་རའི་རྨགཔ་གི་དོན་ལུ་ཐེ་ཚོམ་མེད་པར་སྲོག་བློས་བཏང་ནི་གི་རྩིས་རྐྱབ་མི་འདི་ཡིད་ཆེས་པས་མནོ་ཁོ་སེམས་འགྱུར་ཡར་སོ་ནུག། དེ་ལས་ཁོ་གིས་ཝའི་ག་ནི་ལས་ལེགས་པའི་ཤ་བ་ཡུ་མོ་ཁྱོད་ཀྱིས་མི་བཟུམ་སྦེ་ཁ་སླབ་མ་ཚད་གཞན་གྱི་དོན་ལུ་སྲོག་བློས་བཏང་ནི་ལུ་ཐེ་ཚོམ་མེད་པའི་མནོ་བསམ་བཏང་མི་འདི་ཧ་ལས་སི་སི་ཅིག་ཨིན་མས། ད་ང་གིས་ཁྱེད་གཉིས་ཆ་ར་ཚེ་ཐར་བཏང་གེ་ཟེར་སླབ་སྟེ་ཤ་ཡི་རྒྱལཔོ་འདི་ཧིང་ནང་ལས་བཏོན་བཏང་ནུག་གོ། ལའིཀ་ཅིག་ཤེར་ཅིག་ཏེ་ནཱ་བུ་གིས་སྲུང་འདི་ལུ་དགའ་བ་ཅིན་སབ་སི་ཀརའིབ་ཅིག་མཛད་དེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ།